ད་མི་ཚེ་ང་ཐམ་མཇུག་ཅིག་ང་བཅས་ཅིག་སྦེ་མཇུག་བསྡུ་གེ་ལགས། ཏེ་གོ་སྐབས་ཞུ་བ་ལེ་ཤ་ཅིག་ར་ལྷོད་ཅི། ཏེ་ནངས་པ་གནངས་ཚེ་ལྷག་ཐེངས་གསུམ་པ་སྐབས་ལུ་ཏེ་ཨ་ནཱ་ལུ་བཞེས་ཤེས་ཅིག་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་ང་རའི་ཁ་ཐུག་ལས་འབད་བ་ཅིན་ཚོགས་ཆུང་གི་དོན་ལས་སྦེ་ཏེ་ང་བཅས་ར་གྲོང་གསེབ་ཀྱི་ས་ཆ་གི་རིགས་ཀྱི་ཐད་ཁར་ཡོདཔ་ད་ཏེ་ད་ཚད་གཞི་དང་འཁྲིལ་ཏེ་གིས་སྦེ་ཏེ་ག་དེམ་ཅིག་ཕོག་ནི་ཨིན་ན་ཏེ་བརྒྱ་ཆ་འདི་མ་པ་ཀླད་ཀོར་ཚར་གཅིག་གི་ནང་ལུ་ཨིན་མས་ལགས། ཨིན་དེ་འབད་རུང་ང་ར་གི་མནོ་བསམ་ལས་བྱས་པ་ཅིན་ཏེ་གྲོང་གསེབ་ཀྱི་ཐད་ཁར་ཡོདཔ་ད་ཏེ་ཨ་ནི་གོང་ཚད་འདི་ཏེ་ཚད་གཞི་སྟོན་མི་གི་ཚོགས་ཆུང་གི་ཁ་ཐུག་ལས་སྟོན་མི་གི་ཏེ་ཚད་གཞི་ཅིག་འདི་དགོ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་དཔེར་ན་མི་ངོ་གཅིག་འདི་ལུ་གུང་པ་གཅིག་འདི་ལུ་ཏེ་ས་ཆ་ཏེ་དུམ་གྲ་ཅིག་ལས་བརྒལ་མེད། ཏེ་འདི་གུ་ཏེ་རྩིས་སྟོན་པའི་སྒང་ལས་ཏེ་ཡོདཔ་ཅིག་སྟོང་ཕྲག་10་དེ་ཅིག་ལས་མ་ཐོན་བཟུམ་ཅིག་སྦེ། ཏེ་ལ་ལུ་རོགས་གུང་པ་ལེ་ཤ་ཡོད་པའི་སྒང་ལས་ཏེ་རྩིས་ཁྲ་འདི་སྟོན་པའི་སྒང་ལས་ཏེ་འབུམ་འབུམ་སྦེ་ཏེ་འབྱུང་ནི་གི་ཏེ་ཐོན་འོང་ག་ཡང་མི་ཤེས་ལགས། ད་ཨ་ནི་འབདཝ་ད་ཏེ་ཨ་ནི་ཚད་གཞི་ཅིག་ད་དཔེར་ན་ཡང་འབུམ་1་གི་འོག་འཇུག་ཡང་སྟོང་ཕྲག་50་གི་འོག་འཇུག་འབད་མི་འདི་ཚུ་ལུ་ཁྲལ་མི་ཕོག་ཟེར་བ་ཅིན་ཏེ་ཆུ་ཞིང་ཨིན་དེ་འབད་རུང་འདྲ་ཏེ་ཤེས་ཏེ་རོགས་ཏེ་སོ་ནམ་པ་གི་ཏེ་རང་ཏེ་ཞིང་ལཱ་འབད་མི་གི་ས་ཆ་ཨིན་དེ་འབད་རུང་འདྲ་ཏེ་འདི་ཚུ་ལུ་འདི་ཁྲལ་མ་ཕོགཔ་ཅིག་སྦེ་མཛད་ནི་གི་ཐབས་ཤེས་ཅིག་མཛད་ནི་གི་མེད་ག་ཟེར། ཏེ་ག་ར་ཏེ་རང་གི་ས་ཆ་གི་གོང་ཚད་ད་འདི་གིས་ལྡོག་སྟེ་འབད་རུང་འདི་གིས་འབྱུང་ནི་གི་ཕབ་པ་ཅིན་ཏེ་སྟོང་ཕྲག་10་ལས་མ་ཐོན་ཏེ་འབད་རུང་ཏེ་བརྒྱ་ཆ་ཀླད་ཀོར་གཅིག་འདི་སྦེ་སྤྲོད་ར་སྤྲོད་དགོ་པས་ལགས། ཏེ་རོགས་འབུམ་འབུམ་སྦེ་ས་ཡ་ས་ཡ་ཡོད་མི་འདི་ཀླད་ཀོར་གཅིག་འདི་སྤྲོད་ར་སྤྲོད་དགོ་པས་ལགས། ཏེ་ཨ་ནི་འབདཝ་ད་ཏེ་འདི་གིས་ཏེ་ག་ར་ཅོག་ཚད་གཞི་འདི་གཅིག་མས་པ་ལགས། ཏེ་མང་ཉུང་འདི་ཏེ་སོ་སོ་སྦེ་ཡང་འགྱོ་འོང་ལགས། ད་ཨ་ནི་འབད་ནི་ང་ར་ཁ་ཐུག་ལས་འབད་བ་ཅིན་ཚོགས་ཆུང་ཁ་ཐུག་ལས་གཟིགས་ཚུགས་པ་ཅིན་ལགས། གཡུས་སྒོ་ནང་གི་ས་ཆ་འདི་ཨིན་པ་ཅིན་ཏེ་ཧ་ལམ་ཅིག་ཏེ་གོང་ཚད་འདི་ག་དེམ་ཅིག་འོང་ག་ཏེ་ཨ་ནི་གི་གནས་གོང་འདི་ལས་མར་ཏེ་འདི་མ་ཕོག་ནི་གི་ཏེ་མི་ཕོག་ནི་གི་ཏེ་ཚད་གཞི་ཅིག་བཟོ་ཚུགས་པ་ཅིན་ཏེ་ང་ར་ཁ་ཐུག་ལས་འགྲིག་དོ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ།